རང་གཞན་གྲུབ་མཐའ་རྒྱ་མཚོའི་ཕ་རོལ་སོན། ལེགས་སྦྱར་བརྡ་སྤྲོད་གཞུང་ལུགས་རྒྱ་མཚོ་སོགས། སྙན་ངག་རིག་པ་མཚུངས་མེད་ཆོས་ཀྱི་རྗེ། མར་པ་ལོ་ཙཱའི་ཞབས་ལ་ཕྱག་བགྱིའོ། ད་ཁ་ཙ་ཁ་ཉིནམ་གི་ནང་ལུ་ད་སྒྲ་སྒྱུར་གྱི་རྒྱལ་པོ་མར་པ་ལོ་ཙཱ་ད་བོད་ལུ་བྱོན་ཏེ་སྦེ་ད་འཕོ་བ་གྲོང་འཇུག་གི་གདམས་ངག་འདི་ཚུ་ད་མི་གཞན་མི་འདི་ཚུ་གི་གདོང་ཁར་མངོན་སུམ་དུ་བསྟན་གནང་སྟེ་སྦེ་ད་ལུག་ཤི་ཤི་གི་རོ་དང་ཕུག་རོན་ཤི་ཤི་གི་རོ་འདི་ཚུ་ལུ་ཏེ་འཕོ་བ་གྲོང་འཇུག་ཏེ་རྐྱབ་གནང་བའི་གི་སྐོར་ལས། ཏེ་དེ་སྦེ་རྐྱབ་གནང་བའི་སྐབས་ལུ་མི་ག་ར་ཧ་ལས་ཡ་མཚན་ཆེ། ཏེ་བླམ་ཕ་མ་ལུ་དད་པ་དང་མོས་གུས་ཏེ་ཧིང་ཁར་ར་སྐྱེས་པའི་གི་སྐོར་ལས་དེ་ཚེ་གི་ནང་ལུ་ཞུ་ཡི། ད་དེའི་འཕྲོ་མཐུད་དེ་སྦེ་ཞུ་ནི་ཨིན། བླམ་མར་པ་ཁོ་རའི་གི་ད་ཨ་ཞང་བཟུམ་ཅིག་ཨིན་པས། ད་ཇོ་བོ་ཅིག་ཡོད་དོ་མས། ཨ་ནི་འདི་ད་བླམ་མར་པ་གིས་ཏེ་ད་གྲོང་འཇུག་འདི་ཚུ་ཏེ་མཛད་གནང་བའི་གི་སྐབས་ལུ་ཏེ་ད་བླམ་ཕ་མ་གིས་ཏེ་ཕུག་རོན་ཤི་གི་རོ་དང་ལུག་གི་རོ་འདི་ཚུ་ལུ་ཏེ་གྲོང་འཇུག་མཛད་སྦེ་འབདཝ་ད་ལུ་ཏེ་བླམ་མར་པ་ཁོ་རའི་གི་ད་ཨ་ཞང་བཟུམ་ཅིག་ཨིན་པས། ཇོ་བོ་ཅིག་ཡོད་དོ་མས། ཨ་ནི་ཏེ་དེ་ལས་བླམ་མར་པ་ལུ་དད་པ་སྐྱེས་ཏེ་སྦེ་ཏེ་བླམ་མར་པ་ལས་ཆོས་ཞུ་དབང་ཞུ་སྦེ་ད་ཨ་ནི་ལུ་འགོ་བཙུགས་ཏེ་སྦེ་ད་སློབ་མ་སྦེ་འབདཝ་ཨིན་པས། ད་ཨ་ནི་འབདཝ་ད་ལུ་ཨ་ནི་ཚུ་གི་ལོ་རྒྱུས་འདི་ཏེ་མར་པ་བྱ་ཟེ་ཟེར་མི་དོ་རུང་ཐེངས་མ་པ་བླམ་མར་པ་ཁོ་རའི་གི་ཉེ་ས་ཅིག་ཕོག་དོ་ཨིན་པས། མར་པ་བྱ་ཟེ་ཟེར་མི་འདི། ད་ཨ་ནི་གི་ལོ་རྒྱུས་འདི་ཚུ་གོ་སྟེ་སྦེ་མར་པ་བྱ་ཟེ་ཟེར་མི་འདི་ཁོ་བླམ་མར་པ་ཁོ་རའི་གི་ཉེ་ཚན་ནི་ཨིན་པས། ཏེ་ཨིན་རུང་བླམ་མར་པ་ཁོ་ར་ལུ་དད་པ་མེད། ཏེ་བླམ་མར་པ་ལུ་ཏེ་སྡང་སྟེ་སྦེ་ཙིགཔ་ཟ་ཟ་ས། ཏེ་ད་ང་བཅས་བཟུམ་ཅིག་འབད་བ་ཅིན་མ་རངས་པར་ཏེ་སྡོད་མི་ཅིག་ཡོད་དོ་མས། ཏེ་ཨ་ནི་གིས་སླབ་ཨིན་པས་ཟེར་མས། ད་ཨ་ནི་ཇོ་བོ་འདི་ཧེ་མ་བླམ་མར་པ་ལུ་གནམ་མེད་ས་མེད་ཡིད་ཆེས་མེད་པར་ཏེ་མ་གྲོང་འཇུག་ད་ལུག་གི་རོ་ལུ་གྲོང་འཇུག་ར་འདི་ཚུ་གནང་ནི་འདི་གིས་ཏེ་དད་པ་སྐྱེས་སྦེ་ད་བླམ་མར་པ་གི་ཨ་ཞང་ཅིག་ཨ་ནི་སྦེ་བླམ་མར་པ་གི་སློབ་མ་སྦེ་ཡར་སོ་གྱུར་སོ་བོ། ཨ་ནི་གིས་ཏེ་དེ་ལས་ཁོ་གིས་སླབ་མས་ཟེར་མས། ད་ཨ་ནི་ཇོ་བོ་འདི་ད་སླེབས་མིན་འདུག་ཟེར། མགུ་ཏོ་ནང་སླེབས་མིན་འདུག་ཟེར། བླམ་ཕ་མ་ཁོ་གིས་རྒྱ་གར་ནང་ལུ་ཏེ་བྱོན་པའི་འགྱོ་ས་བཏབ་ཞིནམ་ད་མིག་འཕྲུལ་དང་འདི་ཚུ་ལྷབ་སྟེ་སྦེ་ཏེ་ད་ཨ་ནི་སྦེ་ཕུག་རོན་ཤི་ཡི་རོ་དང་ལུག་ཤི་ཡི་རོ་ཁ་ལུ་ཏེ་གྲོང་འཇུག་ཏེ་འབད་དོ་བཟུམ་སྦེ་འབདཝ་ཨིན་པས། ཨ་ནི་གིས་ཏེ་དེ་ལས་ཁོང་འདི་ཚུ་ཨ་ནི་གི་མགུ་སྐོར་ནང་ཚུད་སོ་ནུག་ཟེར། ཕ་མ་གིས་ཏེ་གྲོང་འཇུག་གི་ཉམས་ལེན་ཏེ་ད་ངོ་མ་ཅིག་ར་ཏེ་ཡོདཔ་འདྲཝ་ཅིག་བླམ་ཕ་མ་ཁོ་ར་གིས་ཁོ་གི་སེམས་ཁ་ལུ་ཡོད་པའི་གི་ཉོན་མོངས་པ་ཏེ་འདོད་ཆགས་ཞེ་སྡང་འདི་ཚུ་གྲ་མ་ཆག་གྲུ་མ་ཉམས་པར་ཏེ་ཁྲ་ལམ་ལམ་སྦེ་ཏེ་མ་སྤངས་པར་དེའི་ངང་ལས་ཁོ་སངས་རྒྱས་ཀྱི་གོ་འཕང་ཐོབ་ཨིན་ཟེར་དེ་སྦེ་སླབ་ཨིན་པས་ཟེར། ད་ཨ་ནི་སྦེ་ཏེ་སླབ་སྟེ་སྦེ་ཏེ་དེ་ལས་སྡོམ་ཟེར་ཆི་ལི་ལི་ཟེར་ཏེ་ད་ཁོ་བླམ་མར་པ་འདི་གསང་ཡུམ་ལེ་ཤ་བཞེས་སྦེ་དེ་སྦེ་འབད་ནུག། སྡོམ་ཟེར་མི་འདི་ང་བཅས་མར་ཏེ་ད་ང་བཅས་གཟུགས་ཀྱི་མར་ཕོ་ཡི་དབང་པོ་དང་མོ་ཡི་དབང་པོ་ཡོད་ས་གི་ཕྱོགས་འདི་ལུ་སྡོམ་ཟེར་སླབ་པས། ཏེ་ཁོ་ཨ་ནི་སྡོམ་གྱི་ཏེ་དེ་ལས་སྲེད་པ་དེ་ཡི་གི་ཏེ་ད་གསང་ཡུམ་ལེ་ཤ་བཞེས་ཨ་ནི་འབད་ནི་འདི་གིས་མི་འདི་ཚུ་གིས་ཁོ་སྡོམ་ཟེར་ཆེ་ཟེར་ཨ་ནི་སྦེ་ཁ་བཏང་དོ་ཨིན་མས་པ། ཏེ་སྡོམ་ཟེར་ཆི་ལི་ལི་འབད་ཞིནམ་ཏེ་ཀོ་རུ་རུ་གི་དཀོར་དེ་ཚུ་ཁོ་ག་ཅི་སྦེ་ཟ་འོང་ཟེར། གཞན་གྱིས་ཁ་བཏང་འབདཝ་ད་བླམ་མར་པ་གིས་ཁོ་ཉོན་མོངས་པ་གྲ་མ་ཉམས་གྲུ་མ་ཆག་པར་ད་ཨ་ནི་ངང་ལས་སྦེ་སངས་རྒྱས་ཀྱི་གོ་འཕང་ཐོབ་ཐོབ་ཨིན་ཟེར་ཨ་ནི་སྦེ་སངས་རྒྱས་ཀྱི་ས་ལུ་འགྱོཝ་ཨིན་ཟེར་ཨ་ནི་སྦེ་ཏེ་གསུངས་དོ་མས། དེ་འབད་ནི་འདི་ཨ་ནི་མར་པ་བྱ་ཟེ་ཟེར་མི་འདི་བླམ་མར་པ་ལུ་དད་པ་མེད་ཀྱི་ཁོ་གིས་ཨ་ནི་སླབ་མས། ད་ཨ་ནི་མར་པ་གི་ཁ་ལས་ཨ་ནི་སྦེ་ཁོ་ཉོན་མོངས་པ་གྲ་མ་ཉམས་གྲུ་མ་ཉམས་པར་སངས་རྒྱས་ཀྱི་ས་ལུ་འགྱོཝ་ཨིན་ཟེར་ཁ་ལས་ཨ་ནི་སྦེ་སླབ། ཏེ་དེ་ལས་ད་སྡོམ་གྱི་ལཱ་འདི་གནམ་མེད་ས་མེད་ཏེ་ཆེ་དྲགས་སྦེ་འབད། ཏེ་དཀོར་གནམ་མེད་ས་མེད་ཟ་སྦེ་དེ་སྦེ་ག་ཅི་སྦེ་སྡོད་ནི། ཏེ་ད་ཁོ་ལུ་ག་དེམ་ཅིག་སྦེ་ཏེ་རོགས་ཤི་ཤི་རོགས་ཁ་ལུ་ཏེ་དེ་ལས་གྲོང་འཇུག་འབད་དེ་སྦེ་འཛུལ་ཚུགསཔ་འདྲཝ་འབད་བ་ཅིན་ཏེ་ཁོ་དེ་སྦེ་མི་སྡོད་ཟེར་ཨ་ནི་བཟུམ་སྦེ་སླབ་ལོ་ཨིན་མས། ད་མར་པ་བྱ་ཟེ་གིས་ཏེ་བླམ་ཕ་མ་ལུ་ཁ་ལེ་ཤ་བཏང་མི་འདི་ཏེ་བླམ་མར་པ་ཁོ་ར་གིས་གསན་གསནམ་ཨིན་ཟེར་མས། ཏེ་དེ་ལས་ད་ཨ་ནི་གསནམ་ད་ལུ་ཏེ་དེ་ལས་བླམ་མར་པ་གིས་གསུངས་གསུངསམ་ཨིན་པས། ད་ཁོ་གྲོང་འཇུག་གི་ཉམས་ལེན་ཏེ་རྣམ་པར་དག་པ་སྦེ་ཡོད་ནི་འདི་གིས་ར་ཏེ་ཕུག་རོན་ཤི་ཤི་རོ་དང་ལུག་ཤི་ཤི་རོ་ཁ་ལུ་ཏེ་གྲོང་འཇུག་དེ་སྦེ་འབདཝ་ཨིན་ཟེར། རོ་འདི་ཚུ་ཡང་ཧོང་ཧོང་ཏེ་འབད་མི་འདི་ཨ་ནི་གྲོང་འཇུག་རྣམ་དག་གི་ཉམས་ལེན་ཡོད་ནི་འདི་གིས་ཨིན་ཟེར། གསང་སྔགས་ཀྱི་ཉམས་ལེན་ནང་ལུ་ཏེ་འདོད་པའི་ཡོན་ཏན་རྒྱུ་ནོར་ལོངས་སྤྱོད་འདི་ཚུ་མ་སྤངས་པར་ཏེ་ད་ཉམས་སུ་ལེན་ནི་ཡོད་ཟེར། འདོད་ཡོན་མ་སྤངས་པར་ལམ་དུ་ཉམས་སུ་ལེན་ཏེ་འབད་མ་ཚུགས་པ་ཅིན་ཏེ་གསང་སྔགས་ཀྱི་ཆོས་འདི་ཐབས་མང་དྲགས་ཨིན། དཀའ་ཚེགས་ཆུང་དྲགས་ཨིན་ཟེར། ཏེ་གསང་སྔགས་ཀྱི་ཁྱད་ཆོས་ནང་ལུ་ཏེ་དེ་ལས་ཐབས་མང་དྲགས་དང་དཀའ་ཚེགས་ཆུང་དྲགས་སྦེ་དེ་གི་སྒོ་ལས་སྦེ་ཏེ་སངས་རྒྱས་གོ་འཕང་འདི་ཐོབ་ཨིན་ཟེར། ད་ རྡོ་ལས་ཆེ་བ་ཅིན་ཐ་མ་བ་དང་དཀའ་བ་མེད་པའི་ཨིན་པའི་གི་ཏེ་ཁྱད་ཆོས་འདི་ཚུ་ཏེ་དེ་ལས་ཐོན་མི་ཚུགས་པས། ང་གིས་ཏེ་དེ་ལས་གནས་སྐབས་ཀྱི་ད་གསང་སྔགས་ཀྱི་ལྟ་སྒོམ་གྱི་དོན་འདི་ཚུ་རྡོ་ལས་ཟབ་དྲགས་ཨིན། ཏེ་ཤེས་བཞིན་དུ་ད་འདོད་པའི་ཡོན་ཏན་འདི་ཚུ་ཉམས་སུ་མ་ལེན་པར་སྦེ་ཕར་སྤངམ་འདྲཝ་འབད་བ་ཅིན་ཨ་ནི་གསང་སྔགས་ཀྱི་ཆོས་སྦེ་མ་རུང་ལུ་སྡིག་པ་ཆེ་ཟེར། གསུངས་ཞིནམ་ལས་ཏེ་གསང་སྔགས་ལམ་གྱི་ཁྱད་ཆོས་འདི་ཚུ་ཏེ་མགུ་མ་སྦེ་དེ་ལས་བླམ་མར་པ་གིས་དེ་སྦེ་གསུངས་གནང་ཡི་ཟེར་མས། ཕོ་བོ་མར་པ་ལོ་ཙཱ་རྒྱུད་ཀྱི་རྒྱལ་པོ་དགྱེས་རྡོར་ཞེས། ནཱ་རོ་པཎ་ཆེན་གདམས་ངག་ཡོད། དགོན་པ་མི་འདོད་རང་ལ་སྡིག། ད་བླམ་མར་པ་ང་ཏེ་རྒྱུད་ཀྱི་རྒྱལ་པོ་ད་དགྱེས་རྡོར་ཟེར་མི་གི་རྒྱུད་འདི་ཤེས། ང་ལུ་བླམ་ནཱ་རོ་པའི་གི་མན་ངག་ཡང་ཡོད་ཟེར་གསུངས་མས། དེ་འབད་ནི་འདི་གིས་དགོན་པ་ལུ་མ་སྡོད་པ་ཅིན་ཏེ་ད་སྡིག་པ་འབྱུང་ནི་ཨིན་ཟེར་ཨ་ནི་གསུངས་མས། རྒྱུད་ཀྱི་རྒྱལ་པོ་གདན་བཞི་ཞེས། འཕོ་བ་གྲོང་འཇུག་གི་གདམས་ངག་ཡོད། ཐ་མལ་དུ་ཤེས་ན་རང་ལ་སྡིག་ཟེར། ཏེ་རྒྱུད་ཀྱི་རྒྱལ་པོ་གདན་བཞི་ཟེར་མི་འདི་དཔེ་ཆ་རྒྱུད་གཅིག་གི་མཚན་ཉིད་ཨ་ནི་ཤེས། འཕོ་བ་གྲོང་འཇུག་གི་གདམས་ངག་ཡོད་ཟེར། ཏེ་ད་ཤི་བའི་སྐབས་ལུ་ཏེ་ང་བཅས་མི་སྤྱིར་བཏང་བཟུམ་སྦེ་ཨ་ནི་སྦེ་ཤི་སོང་བ་ཅིན་ཏེ་ད་ཏེ་སྡིག་པ་ཨིན་ཟེར་ཨ་ནི་སྦེ་གསུངས་མས། བསམ་གཏན་གཉིད་དང་བསྲེ་བ་ཞེས། རྨི་ལམ་འོད་གསལ་གྱི་གདམས་ངག་ཡོད། ཐ་མལ་དུ་ཉལ་ན་རང་ལ་སྡིག། ཏེ་བསམ་གཏན་ཉམས་ལེན་ད་གཉིད་འདི་ཚུ་ལོག་པའི་སྐབས་ལུ་ང་བཅས་བཟུམ་སྦེ་ཐ་མལ་གྱི་གཉིད་སྦེ་མེན་པར་ཏེ་འོད་གསལ་དང་ཏེ་རྨི་ལམ་གྱི་ཉམས་ལེན་གྱི་གཉིད་ལོག་པའི་ལོག་པའི་སེམས་འདི་ཚུ་གི་གདམས་ངག་འདི་ཚུ་ཡོད་གསུངས་མས། སེམས་འཛིན་གྱི་རྒྱལ་པོ་གཏུམ་མོ་ཞེས། སེམས་ཉིད་དུ་ནོན་པའི་གདམས་ངག་ཡོད། དེ་ཉམས་སུ་མི་ལེན་རང་ལ་སྡིག་ཟེར། ད་སེམས་དྭངས་གསལ་ཐ་མལ་གྱི་ཉམས་ལེན་གྱི་རྒྱལཔོ་གཏུམ་མོ་ཟེར་མི་འདི་ཤེས། དེ་འབདཝ་ལས་ཏེ་སེམས་ཉིད་དུ་ནོན་ཚུགས་པའི་གི་གདམས་ངག་ཡོད་ཟེར། རླུང་གི་དེ་ཉིད་70ཞེས། ན་ཚ་བོགས་འདོན་གྱི་གདམས་ངག་ཡོད། དམན་པ་བསྒོམས་ན་རང་ལ་སྡིག་ཟེར། ད་རླུང་གི་ཉམས་ལེན་ཁག་མེད་རུང་70དེ་ཤེས་ཟེར། དེ་འབདན་ན་ནི་དང་ཚ་ནི་འདི་བྱུང་འདྲཝ་ཅིག་ཨ་ནི་འདི་ཚུ་ཏེ་ཕར་བོགས་འདོན་ཟེར་དེ་ཚུ་ཕར་དེ་ཚུ་གིས་ལཱ་ཁྱད་མ་ཚུགས་པས། ཏེ་དེ་ལས་འབད་ཡི་གི་གདམས་ངག་ཡོད་གསུངས་མས། རང་ལུས་ཀྱི་དཀྱིལ་འཁོར་ཞེས། རྩ་རླུང་ཐིག་ལེ་གི་རྒྱལ་ཆེན་ཞེས། ཤ་ཆང་མི་བསྟེན་རང་ལ་སྡིག། ད་བླམ་མར་པ་ཁོ་རའི་གི་སྐུ་གཟུགས་འདི་རྒྱལ་བ་སངས་རྒྱས་ཀྱི་དཀྱིལ་འཁོར་ཨིན། ཏེ་མཁྱེན་ཤེས་ཅི། ཏེ་རྒྱས་ནི་གི་དོན་དུ་ཏེ་རྩ་རླུང་ཐིག་ལེ་ཏེ་རྒྱས་ནི་གི་དོན་དུ་ལུ་ཤ་ཆང་འདི་ཚུ་ཏེ་མ་བསྟེན་པར་འབད་བ་ཅིན་སྡིག་པ་འབྱུང་ནི་གསུངས་མས་ད། ལམ་དུ་སློང་ཙམ་ན། ལས་ཀྱི་ཕྱག་རྒྱའི་གདམས་ངག་ཡོད། ཕྱག་རྒྱ་མི་བསྟེན་རང་ལ་སྡིག། ད་གཞན་གྱི་ལུས་ད་གསང་ཡུམ་བཞི་ཨ་ནི་སྦེ་ཏེ་དེ་ལས་ཉམས་སུ་ལེན་པའི་སྐབས་ལུ་ད་ལས་ཀྱི་ཕྱག་རྒྱ་བསྟེན་པའི་གི་ཉམས་ལེན་འདི་ཚུ་ཡོད་གསུངས། ཏེ་ད་གསང་ཡུམ་མ་བསྟེན་ཨ་ནི་འབད་བ་ཅིན་ཏེ་ཁོ་ལུ་སྡིག་པ་འབྱུང་ནི་ཨིན་ཟེར་ཨ་ནི་གསུངས། ཕྱག་རྒྱ་མི་བསྟེན་རང་ལ་སྡིག། ད་ཨ་ནི་གི་ཏེ་ད་གསང་སྔགས་ཀྱི་ཉམས་ལེན་གྱི་ཁྱད་ཆོས་འདི་ཚུ་ཏེ་གསུངས་གནང་དོ་མས། དོན་དུ་ཚུ་འདུག་པ། གསང་སྔགས་ཀྱི་ཉམས་ལེན་གྱི་ཁྱད་ཆོས་འདི་ཚུ་ཨ་ནི་སྦེ་གསུངས་པའི་སྐབས་ལུ་ཏེ་སློབ་མ་ག་ར་ཏེ་རྒྱུད་སྡེ་གི་དགོངས་པ་འདི་ཚུ་ལུ་ཏེ་དེ་ལས་ཡིད་ཆེས་དང་མོས་གུས་ཏེ་སྐྱེ་ཡི་ཟེར། ད་མར་པ་གིས་ཨ་ནི་གསང་སྔགས་ཨ་ནི་སྦེ་ཉམས་སུ་ལེན་པའི་གི་ལོ་རྒྱུས་ཏེ་གསང་སྔགས་ཀྱི་ཉམས་ལེན་ཏེ་མདོ་ཡི་ཉམས་ལེན་ལས་ཁྱད་པར་དུ་འཕགས་པའི་གི་ལོ་རྒྱུས། ད་གསང་སྔགས་ཀྱི་སྐབས་ལུ་ཤ་ཆང་བསྟེན་ཆོག་པའི་གི་ལོ་རྒྱུས། དེ་ལས་ལས་ཀྱི་ཕྱག་རྒྱ་བསྟེན་ཆོག་པའི་གི་ལོ་རྒྱུས་འདི་ཚུ་གི་ལོ་རྒྱུས་འདི་ཚུ་ཨ་ནི་སྦེ་གསུངམ་ད་ལུ་ཏེ་མར་པ་བྱ་སྲས་ཟེར་མི་འདི་གིས་གོ་སྟེ་སྦེ་ད་ཁོ་ར་ཨ་ནི་སྦེ་འབད་དགོ་ནི་འདི་གིས་དེ་གི་རྒྱབ་སྐྱོར་སྦེ་ཏེ་ཁོ་ར་གི་ལོ་རྒྱུས་དེ་སྦེ་སླབ་ཨིན་པས་ཟེར། ག་ཟེར་མི་འདི་གིས་ཁོ་གིས་དེ་སྦེ་སླབ་ད་ལུ་ཡིད་ཆེས་བཏུབ་ཟེར། ད་ཨ་ནི་སྦེ་དོ་རུང་ཁ་བཏང་ཡི་ཟེར་མས། མར་པ་བྱ་སྲས་ཟེར་མི་འདི་བླམ་མར་པ་ལུ་མ་དགའ་མི་ཅིག་མེན་པ། དད་པ་མེད་མི་ཅིག། ཨ་ནི་གིས་ཨ་ནི་སྦེ་ཁ་བཏང་ཡི་ཟེར། མར་པ་བྱ་སྲས་ཀྱིས་ཨ་ནི་སྦེ་ཁ་བཏང་མི་འདི་ད་བླམ་མར་པའི་གི་སློབ་མ་འདི་ཚུ་གིས་གོ་སྟེ་སྦེ་ཏེ་ཁོང་གི་བློ་ལུ་ཏེ་དེ་ལས་མ་བབ་པར་སྦེ་ཏེ་བླམ་རྔོག་པ་ལ་སོགས་པའི་གི་ཏེ་བུ་སློབ་འདི་ཚུ་ཏེ་ག་ར་འཛོམས་པའི་གི་གྱལ་ཁ་ལུ་ཏེ་ཨ་ནི་ད་བླམ་མར་པའི་གི་སློབ་མ་དགེ་སློང་ཅིག་གིས་ཏེ་མར་པ་བྱ་སྲས་ཀྱིས་བླམ་ལུ་སྐུར་པ་ཨ་ནི་སྦེ་ཞུ་མས། ཨ་ནི་སྦེ་འོང་མས་ཟེར་ཏེ་ལོ་རྒྱུས་འདི་ཚུ་བླམ་མར་པ་ལུ་ཞུ་ཡི་ཟེར། ཞུཝ་ད་ལུ་བླམ་མར་པ་གིས་ད་བླམ་རྔོག་པ་ལ་སོགས་པའི་གི་ཁོ་རའི་སློབ་མ་འདི་ཚུ་ལུ་ཏེ་ཕྱིའི་ཆོས་ཀྱི་དོན་དག་ལེགས་ཤོམ་ཧ་གོ་མི་འདི་ཚུ་ད་འདྲོག་མི་དགོ་ཟེར། ད་མི་ལོག་ལྟ་ཅན་སྡིག་པ་བསགས་མི་འདི་ཚུ་གི་འབད་བཞག་ལུ་ཚིག་བཟུང་མི་ཚུགས་ཟེར། ད་དེའི་ནང་ལས་ཏེ་རང་རང་གི་གྲུབ་མཐའ་འདི་ར་ཨིན་པའི་མནོ་བསམ་བཏང་འབད་མི་འདི་ཚུ་འདི་ཉེས་པ་ཚབས་ཆེ་ར་ཆེ་ཨིན། སེམས་ཅན་སྣང་བ་མ་དག་པ་འདི་ཚུ་གིས་རྫོགས་པའི་སངས་རྒྱས་བཅོམ་ལྡན་འདས་ལུ་ཡང་སྐུར་པ་ཚབས་ཆེ་དྲགས་སྦེ་བཏབ་ཨིན་ཟེར། ཏེ་རང་གི་གྱིབ་མ་ལུ་ལ་ལུ་ཅིག་ཏེ་རང་ཙིགཔ་ཟ་ཁ་བཏང་འབད་མི་ཡོད་ཟེར། ཏེ་ད་འདི་ཚུ་གི་གཏིང་བདའ་མ་འབད། འདི་ཚུ་ལུ་དཔེ་བལྟ་སྦེ་མ་འབད་ཟེར། དེ་བ་ཆ་ར་ཆ་ཁྱབ་ད་སྙིང་གི་ཁོང་ལུ་སྙིང་རྗེ་གིས་ཏེ་དེ་ལས་སྒྱུ་ལུས་ཀྱི་ཉམས་ལེན་འབད་ཟེར། ད་ཁོང་གིས་ག་དེ་སླབ་སོ་ཅི་རུང་བདེན་པ་མེད་པར་ཏེ་དེ་ལས་ང་བཅས་གཉིད་ལམ་ནང་ལུ་མཐོང་མི་དང་ཁྱད་པར་མེད་པར་ཨ་ནི་སྦེ་སྒོམ་སྟེ་སྦེ་ད་སྒྱུ་ལུས་ཀྱི་ཉམས་ལེན་འབད་ཟེར་ད་ཨ་ནི་སྦེ་གསུངས་གནང་ཡི་ཟེར། སློབ་མ་འདི་ཚུ་ལུ་ཨ་ནི་སྦེ་གསུངས་ཞིནམ་ལས་ཏེ་ད་བླམ་མར་པ་ཁོ་ར་ལུ་ད་ཨ་ནི་སྦེ་མཛད་ས་ཅི་རུང་ཏེ་ད་སྡིག་པ་མི་གསོག་པའི་གི་ཁུངས་འདི་ཚུ་རྒྱུ་མཚན་འདི་ཚུ་ཏེ་མགུར་མ་སྦེ་དེ་སྦེ་གསུངས་གནང་ཡི་ཟེར་མས། ད་བླམ་མར་པ་ཁོ་ར་ལུ་སྡིག་པ་མི་འཁྲི་བའི་གི་ཁུངས་འདི་ཚུ་མགུར་མ་སྦེ་གསུངས་གསུངསམ་ཨིན། བཅོམ་ལྡན་རྡོ་རྗེ་འཆང་ཆེ་དེ། ལྔ་བརྒྱ་ཕྲག་བཅུའི་སྙིགས་མ་ལ། ལས་ཀྱི་སྨིན་གྲོལ་མཛད་པའི་ཞིང་། རྗེ་ནཱ་རོ་ཆེན་པོའི་སྐུ་སྤྲུལ་པ། ཁུ་བྱུག་མར་པ་ལོ་ཙཱ་འདི། སྲས་རྣམས་གཟིགས་སམ་ཐུགས་ཀྱིས་མཁྱེན། ཕ་ཐུགས་རྗེས་བཟུང་དང་སྤྲུལ་པའི་སྐུ། ཟེར་འདི་གིས་བླམ་ནཱ་རོ་པ་ལུ་ཏེ་ཕྱག་འཚལ་ཐུགས་རྗེས་གཟིགས་གནང་ཟེར་གསོལཝ་བཏབ་སྦེ་འབད་བའི་གི་ཚིག་ཨིན། བདུད་འདུལ་བྱང་ཆུབ་གཞུང་ལམ་དུ། རླུང་སེམས་བདེ་དྲོད་ཟུང་དུ་ཆུད། ཟག་མེད་བདེ་བ་ཆེན་པོ་འགྲུབ། སྒྲིབ་བྲལ་རིག་པའི་ཡེ་ཤེས་ཤར། བླ་ན་མེད་དོ་བླ་མ་གསུངས་ཟེར། ད་རྣམ་པ་གིས་འདི་གིས་ཏེ་ད་བླམ་ཕ་མར་པ་ཁོ་ར་རྩ་དབུ་མ་ནང་ལུ་རླུང་དང་སེམས་འདི་ཚུ་ཞུགསཔ་ལས་བརྟེན་ཏེ་སྐུ་གཟུགས་ཁ་ལུ་བདེ་བ་དང་དྲོད་འདི་ཚུ་ཏེ་དེ་ལས་རྒྱས་པའི་གི་ལོ་རྒྱུས། དེ་ལས་ཏེ་སྒྲིབ་པ་དང་བྲལ་བའི་གི་རིག་པའི་ཡེ་ཤེས་འདི་ཚུ་ཤར་བའི་ལོ་རྒྱུས། ད་ཁོ་ར་ལུ་ཏེ་དེ་ལས་ཉམས་རྟོགས་ཀྱི་ཡོན་ཏན་འདི་ཚུ་ཏེ་འཁྲུངས་པའི་གི་ལོ་རྒྱུས་འདི་ཚུ་ཏེ་ད་མགུར་མའི་ཐོག་ལས་སྦེ་ཏེ་གསུངས་གནང་ནི་ཨིན་པས། འདུག་ད་ལུ། ང་སྐུ་འདི་ལྷ་ཡི་འཁོར་ལོ་ཡིན། གསུང་འདི་ཆོས་ཀྱི་རང་བཞིན། ཐུགས་འདི་ཡེ་ཤེས་ངོ་བོ་ཡིན། བུ་སེམས་པ་མེད་པར་ཉམས་སུ་ལོངས། ཐེ་ཚོམ་མེད་པར་བྱང་ཆུབ་འགྲུབ་ཟེར། ད་བླམ་མར་པ་ཉིད་ཀྱི་སྐུ་འདི་ཏེ་དེ་ལས་ལྷ་ཡི་གི་འཁོར་ལོ་ཨིན་ཟེར། ལྷ་ཨིན་ཟེར། བླམ་མར་པའི་གི་གསུང་འདི་ཏེ་དེ་ལས་དམ་པའི་ཆོས་ཀྱི་རང་བཞིན་ཨིན་ཟེར། བླམ་མར་པ་ཁོ་རའི་ཐུགས་འདི་སངས་རྒྱས་ཀྱི་ཡེ་ཤེས་ངོ་བོ་ཨིན་ཟེར། དེ་འབདཝ་ལས་ཏེ་བུ་ཁྱེད་ཆ་ཁྱབ་མ་སུན་པར་ཐེ་ཚོམ་མེད་པར་སྦེ་ཉམས་སུ་ལེན། མ་སུན་པར་སྦེ་ཉམས་སུ་ལེན། ཐེ་ཚོམ་མེད་པར་ཉམས་སུ་ལེན་པ་ཅིན་བྱང་ཆུབ་སངས་རྒྱས་གོ་འཕང་ཐོབ་ཚུགས་ཟེར། ད་ཨ་ནི་སྦེ་ཏེ་གསང་སྔགས་ཀྱི་ཉམས་ལེན་གྱི་གདེང་འདི་ཚུ་ལྟ་སྒོམ་གྱི་གདེང་འདི་ཚུ་ཡོད་པའི་གི་ལོ་རྒྱུས་འདི་ཚུ་ཨ་ནི་སྦེ་མགུར་མ་སྦེ་གསུངམ་ད་ལུ་ཏེ་སློབ་མ་འདི་ཚུ་ག་ར་སེམས་ཁ་ལུ་ཧེང་སྐལ་ར་ངེས་ཤེས་སྐྱེས་ཡི་ཟེར། ད་ཚར་གཅིག་འབདཝ་ཅིག་ཁར་དོ་རུང་བླམ་མར་པ་ཏེ་ཕྱག་ཞུ་མི་དག་པ་ཅིག་དང་ཅིག་བཅས་སྦེ་ཏེ་ཆུ་ད་གཙང་ཆུ་ཅིག་གི་སྦོ་ལོགས་ཁ་ལས་ཕར་ཏེ་ད་ཁམས་སངས་སྦེ་ད་ཨ་ནི་སྦེ་བྱོན་བྱོནམ་མས། ཏེ་ཁམས་སངས་བྱོན་པའི་སྐབས་ལུ་དེ་ནང་ལུ་ད་ཤ་རོགསཔ་ཅིག་གིས་རོ་ཁྱི་གིས་ཏེ་ཤཝ་བདའ་སྟེ་སྦེ་འོངམ་མས། ཏེ་ཤཝ་བདའ་འོངམ་ད་ལུ་ཏེ་ཤཝ་འདི་ཨ་ནི་གཙང་ཆུ་དེ་ཆུ་འདི་ནང་ལུ་ཏེ་ཤི་སྟེ་སྦེ་ཨ་ནི་ཤཝ་འདི་གཙང་ཆུ་ནང་ཤི་ཡི་གི་རོ་ཅིག་ཨ་ནི་ད་གཙང་ཆུ་འདི་ནང་ལུ་ལུས་ཏེ་སྦེ་སྡོད་དེ། དེ་ལས་བླམ་མར་པ་གིས་ད་ང་གིས་ཨ་ནི་ཤཝ་ཤི་ཤི་རོ་འདི་ཁ་ལུ་གྲོང་འཇུག་འབད་གེ་ཟེར་ཏེ་དེ་སྦེ་བཀའ་གནང་ནུག། ད་ཁྱེད་ལ་ལུ་ཅིག་གིས་སློབ་མ་ལ་ལུ་ཅིག་གིས་ཨ་ནི་ད་ང་གིས་གྲོང་འཇུག་འབད་བའི་སྐབས་ལུ་ཏེ་ད་ཤཝ་གི་རྟིང་བདའ་ཤོག་ཟེར། ད་གྲོང་འཇུག་འབདཝ་ཟེར་མི་འདི་ད་བླམ་མར་པ་ཁོ་རའི་གི་ཐུགས་འདི་ཁོ་རའི་གི་སྐུ་གཟུགས་ནང་ལུ་ཐོན་ཏེ་སྦེ་ཤཝ་འདི་ནང་འཛུལ་ཏེ་སྦེ་ཏེ་ཤཝ་འདི་ཨ་རྟག་ཁ་ལུ་ག་ཨིན་པས་ཡར་ལོང་འགྱོ་ཨ་ནི་སྦེ་ཏེ་གཟིགས་ཏེ་སྦེ་བསྟན་ནི་ཨིན་པས། ད་ཨ་ནི་འབདཝ་ད་ད་ལ་ལུ་ཅིག་གིས་ཤཝ་གི་རྟིང་བདའ་འོང་སྟེ་སྦེ་ད་ཨ་ནི་རོ་ཁྱི་འདི་བསྲུང་སྨ་རེ་ཟེར། ལ་ལུ་ཅིག་གིས་ཏེ་ངེ་གི་རོ་འདི་གིས་ད་བླམ་མར་པ་ཁོ་རའི་གི་སྐུ་གཟུགས་འདི་གི་རྩ་བ་ལུ་སྡོད་སྨ་རེ་ཟེར། ད་ཨ་ནི་སྦེ་གསུངས་ཞིནམ་ལས་དེ་ལས་བླམ་མར་པ་གིས་ཤཝ་འདི་ནང་ལུ་གྲོང་འཇུག་མཛད་སྦེ་ཨ་ནི་ཤཝ་གི་རོ་འདི་ཏེ་ཆུ་ནང་ལས་སྦེ་ཏེ་ད་ཤཝ་འདི་ཆུ་ནང་ལས་ཐོན་ཏེ་སྦེ་ཏེ་བླམ་མར་པ་ཁོ་རའི་གི་གཟིམ་ཁང་གི་ཏེ་དེ་ལས་སྦོ་ལོགས་ཁ་ལུ་ཏེ་ཡར་ལུ་ཏེ་ཤཝ་འདི་ཡར་འོང་སྦེ་ཏེ་དེ་ལས་རོ་འདི་ཡར་བཞག། དེ་ལས་བླམ་ལུ་ཁོ་རའི་གི་ཏེ་སྐུ་གཟུགས་ནང་ལུ་ཏེ་བྱོན་ཏེ་སྦེ་དེ་ལས་བླམ་ཨ་རྟག་ཁ་ལུ་སྦེ་ཡར་བཞེངས་ཏེ་སྦེ་ཏེ་བྱོན་ཡི་ཟེར་མས། ཨ་ནི་སྐབས་ལུ་ཏེ་བླམ་ཁོ་ར་དང་དེ་ལས་སློབ་མ་འདི་ཚུ་ག་ར་དེ་ལས་ཨ་ནི་གི་གཡུས་ཚན་ནང་ཡོད་མི་གི་ཡར་ལྷོ་གྲོ་བོ་ལུང་གི་གཡུས་ཚན་ནང་གི་ཏེ་མི་མང་ཤོས་ར་ཨ་ནི་ཤཝ་འདི་གི་རོ་འདི་ཁ་ལུ་ཏེ་རྟིང་བདའ་སྦེ་སྡོད་སྡོདཔ་མས། ཏེ་རྟིང་བདའ་སྡོདཔ་ད་ལུ་ཏེ་ད་ཤ་རོགསཔ་འདི་གིས་ཤ་རོགསཔ་འདི་ཚུ་ལྷོད་དེ་སྦེ་ཏེ་ཤཝ་འདི་ད་འབག་ནི་གི་གྲ་སྒྲིག་རྐྱབ་བྱོན་མས་ཤ་འདི། ཨ་ནི་ཤ་འདི་འབག་ནི་གི་གྲ་སྒྲིག་རྐྱབ་ད་ལུ་བླམ་མར་པ་གིས་ཏེ་ཤ་རོགསཔ་འདི་ཚུ་ལུ་ང་གིས་ལུང་སྟོང་ནང་ལས་རྙེད་པའི་གི་ཤ་ཡི་རོ་འདི་ཏེ་ཁྱེད་ཆ་ཁྱབ་ཀྱིས་ཏེ་འཕྱོག་ནི་མི་འོང་ཟེར་ཨ་ནི་སྦེ་རྒྱུད་གྲྭ་བཟུམ་ཅིག་སྦེ་ཨ་ནི་སྦེ་གསུངས་གནང་ཡི་ཟེར་མས། དེ་སྦེ་གསུངས་པའི་སྐབས་ལུ་ཏེ་བླམ་མར་པའི་གི་སློབ་མ་གྲགས་པ་འདི་ཚུ་དང་མི་འདི་ཚུ་གིས་ད་ཨ་ནི་ཤ་ཡི་རོ་འདི་མར་ཆུ་ནང་ལས་བླ་མ་གིས་གྲོང་འཇུག་རྐྱབ་སྟེ་སྦེ་བླམ་ཁོ་རའི་གཟིམ་ཅུང་གི་སྦོ་ལོགས་ཁ་ལུ་ཏེ་སྐྱེལ་བའི་ལོ་རྒྱུས་འདི་ཚུ་ཏེ་སླབ་ད་ལུ་ཏེ་ཤ་རོགསཔ་ལ་ལུ་ཅིག་གིས་ད་དེ་འབད་བ་ཅིན་ད་ང་བཅས་ཀྱི་མིག་གིས་མཐོང་སྦེ་ང་བཅས་ཀྱི་གདོང་ཁ་ལུ་ར་ད་ཨ་ནི་གྲོང་འཇུག་ཅིག་མཛད་གནང་ཟེར། ད་ཨ་ནི་གྲོང་འཇུག་མཛད་ད་པ་ཏེ་ང་བཅས་ཀྱིས་ཤ་ཡི་རོ་འདི་ཕུལ་ར་ཕུལ་འོང་ཟེར་ཞུ་ཡི་ཟེར། ལ་ལུ་ཅིག་གིས་ད་ཤ་ཡི་རོ་འདི་ཁ་ལུ་དེ་སྦེ་ར་གྲོང་འཇུག་མཛད་གནང་དོ་ནི་འདི་ད་ཤ་ཡི་རོ་མ་ཚད་གཞན་དང་གཞན་ཏེ་ད་བླམ་མར་པ་ག་བཞེས་ནི་ཟེར་མི་འདི་ང་བཅས་ཀྱིས་ཕུལ་ནི་ཨིན་ཟེར་ད་ཨ་ནི་སྦེ་ལོག་ཅི་ར་ཞུ་ཡི་ཟེར་མས། ད་ཨ་ནི་སྦེ་ཞུཝ་ད་ལུ་ཏེ་བླམ་ཕ་མར་པ་གིས་དོ་རུང་ལོག་ད་ར་ཏེ་ཤ་ཡི་རོ་འདི་ཁ་ལུ་ཏེ་གྲོང་འཇུག་མཛད་དེ་སྦེ་ཏེ་དེ་ལས་ཤཝ་འདི་ཏེ་ད་མར་ལུ་སྒོ་ནང་ལུ་འཛུལ་ཏེ་སྦེ་ད་ཨ་ནི་ད་གཟིམ་ཅུང་གི་གདོང་ཁ་ནང་ལུ་ཏེ་དེ་ལས་སྐྱེལ་ཡི་ཟེར་མས། ཏེ་དེ་ལས་ལོག་གྲོང་འཇུག་ལུ་བཞེངས་སྦེ་འབད་ཚརཝ་ད་ལུ་མགུར་མ་བཟུམ་ཅིག་སྦེ་ཏེ་ད་ཤ་རོགསཔ་འདི་ཚུ་དང་དེ་ནང་འཛོམས་མི་མི་འདི་ཚུ་ལུ་དེ་སྦེ་གསུངས་གནང་ནུག་ཨིན་པས། ད་བླ་མའི་བཀའ་དྲིན་གྲོང་འཇུག་གི། ཚོགས་ཀྱི་ཡོ་བྱད་དམ་ཚིག་རྫས། དགོས་འདོད་ཐམས་ཅད་འབྱུང་བ་ཡི། ཤ་བ་ཡིད་བཞིན་ནོར་བུ་ཉིད་ཟེར། བཀའ་དྲིན་ལ་བརྟེན་ཏེ་སྦེ་གྲོང་འཇུག་འདི་གིས་ད་ཚོགས་ཀྱི་ཡོ་བྱད་ཀྱི་དམ་ཚིག་གི་རྫས་ད་དགོས་འདོད་ཐམས་ཅད་འབྱུང་བའི་གི་ཤ་ཡི་གི་རོ་ཡིད་བཞིན་གྱི་ནོར་བུ་བཟུམ་ཅིག་རྙེད་ཅི་ཟེར་ཏེ་མགུར་མ་ནང་ལུ་ཨ་ནི་སྦེ་གསུངས་གནང་ནུག་མས། ལུ་བླམ་མར་པ་གིས་དེ་ནང་འཛོམས་མི་འདི་ཚུ་ལུ་ཏེ་བླམ་མར་པ་ཁོ་རའི་གི་སྐུ་གཟུགས་ཁ་ལས་ཏེ་ཁོ་རའི་གི་ཐུགས་འདི་ཐོན་ཏེ་སྦེ་ཏེ་ཤ་ཡི་རོ་ལུ་ཏེ་འཛུལ་བའི་སྐབས་ལུ་ ཏེ་ད་བླམ་མར་པ་ཁོ་ར་ཡང་ད་ཐུགས་འདི་ཨ་ཙི་ཅིག་གསལ་ཏོག་ཏོ་མེདཔ་སྦེ་ཏེ་དེ་སྦེ་འགྱོཝ་ཨིན་པས་ཟེར་ཏེ་དེ་སྦེ་གསུངས་ཡི་ཟེར་མས། མར་པ་གིས་ཨ་ནི་སྦེ་མི་ག་ར་འཛོམས་ས་ལུ་ཏེ་གྲོང་འཇུག་གི་ནུས་པ་ཨ་ནི་སྦེ་བསྟན་གནངམ་ད་ལུ་ད་ལྷོ་གྲོ་ལུང་ལུ་ཚོགས་ཡོད་མི་གི་མི་ག་ར་ཡ་མཚན་ཆེ་ཧ་ལས། ཏེ་གནམ་མེད་ས་མེད་སེམས་དགའ་བླམ་ལུ་དད་པ་ཧིང་གིས་སྐྱེས་སྦེ་འབད་ཡི་ཟེར་མས། ཏེ་ལྷག་པར་དུ་དེ་ནང་འཛོམས་མི་གི་ཏེ་དེ་ལས་ཤ་རོགསཔ་འདི་ཚུ་གིས་ཤ་ཡི་རོ་དང་ཞབས་ཏོག་བསྙེན་བཀུར་འདི་ཚུ་མ་ཐུབ་ཐུབ་སྦེ་ཕུལ་ཡི་ཟེར་མས། ལུ་བླམ་མར་པ་གི་སློབ་མ་སྦེ་བླམ་མར་པ་ལུ་ཆོས་ཞུ་སྦེ་ཏེ་དེ་ལས་འབད་མི་ད་བླམ་མར་པ་གི་ཆོས་སྐོར་ཞུ་མི་ལེ་ཤ་ཅིག་བྱུང་ཡི་ཟེར་མས། ལྷག་པར་དུ་བླམ་མར་པ་ལུ་རྩ་ལས་དད་པ་མེད་མི་ད་བླམ་མར་པ་ཁོ་རའི་གི་ད་གཉེན་ཉེཝ་མར་པ་བྱ་སྲིན་ཟེར་མི་འདི་ཧིང་ཁྱེར་ར་ཏེ་དེ་ལས་བླམ་མར་པ་ལུ་ཧེ་མ་རྩ་ལས་དད་པ་མེད་མི་འདི་དད་པ་སྐྱེས་ཡི་ཟེར། བླམ་མར་པ་ལུ་ལོག་ལྟ་གིས་ཁ་བཏང་སྦེ་སྡོད་ནི་འདི་གིས་ཏེ་དེ་འགྱོད་པ་སྐྱེས་ཏེ་སྦེ་བླམ་མར་པ་ལུ་བཤགས་པ་ཕུལ། འབད་ཞིནམ་ལས་ཏེ་དེ་ལས་ད་ཁོ་གིས་ཨ་ནི་མར་པ་བྱ་སྲིན་གྱིས་བླམ་མར་པ་ལུ་ད་བླམ་མར་པ་ཁྱོད་ད་ཤ་བཞེས་ཆང་འཐུང་ཏེ་དེ་ལས་ད་གསང་ཡུམ་ཨམ་སྲུ་བསྟེན་སྦེ་འབད་ས་ཅིག་རུང་ཏེ་ད་ཁྱོད་ལུ་ཏེ་སྡིག་པ་མི་འཁྲི་ནི་ཨིན་པས་ཟེར། ད་ཁྱོད་ར་གིས་ཧེ་མ་མགུར་མ་ནང་ལུ་ཁྱོད་ཀྱིས་ཤ་བཞེས་ཆང་ད་ཤ་མ་བཞེས་ཆང་མ་འཐུང་ཨམ་སྲུ་མ་བསྟེན་འབད་བ་ཅིན་ཏེ་སྡིག་པ་འཁྲི་འོང་། ཤ་མ་བཞེས་ཏེ་ག་ཅི་ལོ་ཆང་མ་འཐུང་བུད་མེད་མ་བསྟེན་འབད་བ་ཅིན་སྡིག་པ་འཁྲི་འོང་། ཤ་བཞེས་ཆང་འཐུང་བུད་མེད་བསྟེན་འབད་བ་ལུ་ཏེ་སྡིག་པ་མེད་ཟེར་ཏེ་གསུངས་མི་འདི་ད་ཧ་གོ་ཡི་ཟེར། ད་ཁྱོད་ཀྱིས་ཤ་བཞེས་ཆང་བཞེས་བུད་མེད་མ་བསྟེན་འབད་བ་ཅིན་ཏེ་སྡིག་པ་ཡོད་ཟེར་དེ་སྦེ་གསུངམ་ད་ལུ་ད་ང་བཅས་དང་ཁྱད་པར་རྩ་ལས་མེདཔ་འོང་ཟེར་དེ་སྦེ་མནོ་བསམ་བཏང་ཡི། ཏེ་དེ་སྦེ་མེན་པས་ཟེར། ད་ཁྱོད་ཤ་བཞེས་རུང་ཆང་བཞེས་རུང་ཏེ་གསང་ཡུམ་ག་དེ་སྦེ་བཞེས་ས་ཅིག་རུང་དེ་ལུ་སྡིག་པ་མ་འཁྲི་བའི་གདེང་འདུག་ཟེར། ད་དེ་གི་གདེང་འདི་ཏེ་ང་བཅས་ལུ་གསུང་གནང་ཟེར་ཏེ་དེ་སྦེ་ཞུ་ཡི་ཟེར། ལུ་བླམ་མར་པ་གིས་ད་ཨ་ནི་མར་པ་བྱ་སྲིན་གྱིས་གཙོས་པའི་གི་དེ་ནང་འཛོམས་མི་འདི་ཚུ་ལུ་ཏེ་ད་ཁྱེད་ཀྱི་གནད་འགག་ཆོས་ཀྱི་གནད་འགག་འདི་ཚུ་མ་གོ་ལས་བརྟེན་ཏེ་ང་གིས་ཤ་ཟ་ཆང་འཐུང་གསང་ཡུམ་ལེ་ཤ་བསྟེན་འབདཝ་ད་ལུ་ཏེ་ད་ལོག་ལྟ་གིས་དད་པ་ལོག་འབད་མི་འདི་ཏེ་ཁྱེད་ཀྱིས་ཏེ་ངེ་གི་ད་ལྟ་སྒོམ་གྱི་གདེང་ག་དེ་སྦེ་ཡོད་ག་འདི་ཚུ་ཁྱེད་ཀྱིས་མ་ཤེས་ལས་བརྟེན་ད་ཁྱེད་ཀྱིས་ཁ་བཏང་འབད་མི་འདི་བདེན་ཟེར། ད་བླམ་མར་པ་ང་གིས་ཏེ་འདོད་པའི་ཡོན་ཏན་འདི་ཚུ་ལུ་ལོངས་སྤྱོད་ས་ཅིག་རུང་ང་འཁོར་བ་ནང་ལུ་མི་འཆི་ནི་གི་གདེང་ད་ཨ་ནི་སྦེ་ཡོད་ཟེར་གསུངས་ཏེ་སྦེ་ད་མགུར་མ་འདི་གསུངས་གནང་ཡི་ཟེར་མས། བླ་མ་རྣམས་ལ་ཕྱག་འཚལ་ལོ། རྗེ་གོང་མ་རྣམས་ཀྱི་བཀའ་དྲིན་ནི། ངའི་སྲོད་དུས་ལ་ཡིན་ཚེ་རྩ་རླུང་བསྒོམ། ལུས་སེམས་སྐྱོན་ཞི་སྐྱོན་ཞི་བསྒོམ། འབྱུང་བ་འཁྲུགས་ཆགས་ཉམ་ང་བོགས་འདོན་དུ་ཤེས་པའི་གདེང་ཅིག་ཡོད། ད་བླ་མ་འདི་ཚུ་ལུ་ཕྱག་འཚལ་ཏེ་སྦེ་ད་ནཱ་རོ་པ་ལ་སོགས་པའི་གི་གྲུབ་ཐོབ་གོངམ་འདི་ཚུ་གི་བཀའ་དྲིན་ལས་བརྟེན་ཏེ་བླམ་མར་པ་ཁོ་གིས་ཏེ་ད་ལམ་རྩ་རླུང་འདི་ཚུ་ཏེ་ལུས་དང་སེམས་ལུ་བརྩོན་འགྲུས་བསྐྱེད་དེ་སྦེ་སྒོམ་ཨིན་ཟེར། ད་ལུས་དང་སེམས་ལུ་ཕན་ཐོགས་སྦེ་དེ་སྦེ་སྒོམ་ཨིན། དེ་འབདཝ་ལས་བརྟེན་ད་འབྱུང་བ་སྐུ་གཟུགས་ཀྱི་འབྱུང་བ་བཞི་འདི་ཚུ་འཁྲུགས་ཏེ་སྦེ་འབད་ས་ཅིག་རུང་དེ་ལུ་འཚེ་བ་ག་ནི་མེད། ད་འབྱུང་བ་འཁྲུགས་འབད་ས་ཅིག་རུང་དེ་ཉམས་ལེན་གྱི་བོགས་འདོན་ཨིན་པས། ཉམས་ལེན་གྱི་བོགས་ཡང་འདོན་ནི་སྦེ་གི་ཐབས་ཨིནམ་ཤེས་པའི་གི་གདེང་ཡོད་ཟེར་གསུངས། གཉིད་ཀྱི་དུས་སུ་འོད་གསལ་བསྒོམ། སྣང་བ་འདུ་བྱེད་འདུ་བྱེད་བསྒོམ། གཏི་མུག་ཏུ་སོང་ཡང་ཉམ་ང་མེད། ཟུང་འཇུག་ཤེས་པའི་གདེང་ཅིག་ཡོད། ད་གཉིད་ལོག་པའི་སྐབས་ལུ་འོད་གསལ་ཟེར་མི་འདི་སྒོམ་ཨིན་ཟེར། ད་དེའི་སྐབས་ལུ་སྣང་བ་ག་ར་ཚུར་བསྡུས་ཏེ་སྦེ་སྒོམ་ཨིན། ཏེ་ད་གཉིད་ལོག་པའི་སྐབས་ལུ་ད་གཉིད་འདི་གཏི་མུག་སྦེ་ཡར་སོང་ཅི་རུང་ཉམ་ང་མེད། ད་གཏི་མུག་འདི་ཟུང་འཇུག་གི་ཉམས་ལེན་ཨིནམ་ཤེས་པའི་གི་གདེང་ཡོད་གསུངས། རྨི་ལམ་གྱི་དུས་སུ་སྒྱུ་ལུས་བསྒོམ། སྣང་བ་སྤྲོ་ཞིང་སྤྲོ་ཞིང་བསྒོམ། རྣམ་རྟོག་ཏུ་སོང་ཡང་ཉམ་ང་མེད། སྒྱུ་མར་ཤེས་པའི་གདེང་ཅིག་ཡོད། ད་རྨི་ལམ་སྒོམ་གྱི་གནས་སྐབས་ནང་ལུ་ད་ཕྱི་རུ་རྨི་ལམ་གྱི་སྐབས་ལུ་སྒྱུ་ལུས་ཟེར་མི་ཉམས་ལེན་འདི་མཛདཔ་ཨིན་གསུངས་མས། ཏེ་སྒྱུ་ལུས་ཀྱི་ཉམས་ལེན་སྐབས་ལུ་ཏེ་སྣང་བ་ཚུར་མ་བསྡུ་བར་སྣང་བ་ཕར་ཏེ་རང་སར་བཞག་སྟེ་སྦེ་སྒོམ་ཨིན། ད་དེ་འབདཝ་ལས་ཏེ་རྣམ་རྟོག་སྦེ་ཐུགས་འདི་རྣམ་རྟོག་སྦེ་འགྱོ་ས་ཅི་རུང་དེ་ལུ་འཚེ་བ་མེད། ད་དེ་ཚུ་ལུ་སྒྱུ་མ་ཨིནམ་ཤེས་པའི་གི་གདེང་ཡོད་གསུངས། འདོད་ཡོན་སྤྱད་ཚེ་ལྷ་སྐུར་བསྒོམ། རོ་བྲོ་མྱང་ཞིང་མྱང་ཞིང་བསྒོམ། བཟའ་བཏུང་དུ་མཐོང་རུང་ཉམ་ང་མེད། ཚོགས་མཆོད་དུ་ཤེས་པའི་གདེང་ཅིག་ཡོད། ད་འདོད་ཡོན་ལུ་ལོངས་སྤྱོད་པའི་སྐབས་ལུ་ཏེ་བླམ་མར་པ་ཁོ་ར་ཁོ་རའི་གི་སྐུ་གཟུགས་འདི་ལྷ་སྦེ་གསལ། དེ་ལས་ཨ་ནི་སྦེ་ཏེ་བཞེས་སྒོ་འདི་ཚུ་གི་རོ་འདི་ཚུ་ཏེ་དེ་ལས་བྲོ་བོ་འདི་ཚུ་མྱང་སྟེ་སྦེ་སྒོམ་ཨིན་ཟེར། ད་བཞེས་སྒོ་འདི་ཚུ་བཟའ་བཏུང་སྦེ་མཐོང་སྟེ་འབད་ས་ཅི་རུང་དེ་ལུ་སྐྱོན་མེད་ཚེར་སྣ་མེད། ད་བཟའ་བཏུང་འདི་ཚུ་ག་ར་ཚོགས་ཀྱི་འཁོར་ལོ་ཨིནམ་ཤེས་པའི་གི་གདེང་ཡོད་གསུངས། ཐབས་ལམ་གྱི་སྐབས་སུ་གཞན་ལུས་བསྒོམ། བདེ་བ་སྐད་ཅིག་སྐད་ཅིག་བསྒོམ། ཐ་མལ་དུ་འདུག་ཀྱང་ཉམ་ང་མེད། ལྷན་སྐྱེས་སུ་ཤེས་པའི་གདེང་ཅིག་ཡོད་ཟེར། ད་ཐབས་ལམ་སྒོམ་པའི་གི་སྐབས་ལུ་ཏེ་གཞན་གྱི་ལུས་ལུ་བརྟེན་ཏེ་སྦེ་སྒོམ་དོ། ད་དེ་ལུ་བདེ་བ་སྐད་ཅིག་སྐད་ཅིག་སྦེ་སྒོམ་ཨིན་ཟེར། ད་ཐ་མལ་དུ་ད་མར་པ་ཁོ་ར་ཐ་མལ་དུ་བཞུགས་ཏེ་འབད་ས་ཅི་རུང་ཉམ་ང་བ་མེད། ད་དེ་ཚུ་ག་ར་ལྷན་སྐྱེས་ཀྱི་ཡེ་ཤེས་ཀྱི་རང་བཞིན་ཨིནམ་ཤེས་པའི་གི་གདེང་ཡོད་གསུངས། དེའི་དུས་སུ་འཕོ་བ་བསྒོམ། འཕོ་བ་སྦྱོང་ཞིང་སྦྱོང་ཞིང་བསྒོམ། འཆི་ལྟས་བྱུང་ཡང་ཉམ་ང་མེད། རྫོགས་རིམ་སུ་ཤེས་པའི་གདེང་ཅིག་ཡོད། ད་ཤི་ཡི་གི་སྐབས་ལུ་ ཏེ་འཕོ་བ་སྒོམ་ཨིན་ཟེར། འཕོ་བ་སྦྱང་ཡི་སྦྱང་ཡི་སྒོམ་ཨིན་ཟེར། ད་འཆི་གི་རྟགས་ཤི་ནི་གི་རྟགས་ཚུ་ག་དེ་སྦེ་བྱུང་ས་ཅི་རུང་དེ་ལུ་སྐྱོན་དང་ཚིག་རྣམས་ཨིན་ཟེར། ད་འཆི་ལྟས་དེ་ཚུ་ག་ར་ཏེ་རྫོགས་རིམ་ཨིན་པ་ཤེས་པའི་གི་གདེང་ཡོད་གསུངས། ཤི་ཡི་དུས་སུ་བར་དོ་འཛིན། བར་དོ་དྲན་དང་ནར་བུས་ན། ཆགས་སྡང་གེགས་བྱ་མྱ་ངམ་མེད། རང་འདུལ་འདུ་ཤེས་པའི་གདེང་ཅིག་ཡོད་ཟེར། ད་ཤི་ཡི་སྐབས་ལུ་བར་དོ་གི་ཉམས་ལེན་འཛིན་མི། ད་བར་དོའི་སྐབས་ལུ་ཏེ་བར་དོ་དེ་ནམ་མཁའ་གི་སྤྲིན་དང་ན་བུན་ས་སྨུག་དེ་ཚུ་དང་འདྲ་ཟེར། ད་བར་དོ་གི་སྐབས་ལུ་ཆགས་པ་དང་སྡང་བ་ཉོན་མོངས་པ་ཨ་ནི་སྐྱེས་ཏེ་འབད་ས་ཅི་རུང་དེ་ལུ་སྐྱོན་མེད་ཚིག་རྣམས་མེད། ག་ཅི་སྦེ་ཟེར་བ་ཅིན་ཏེ་བར་དོ་གི་ཆགས་སྡང་ག་ར་སྤྲིན་དང་ན་བུན་དང་འདྲ་ནི་དེ་གིས་ཏེ་ཁོ་ར་རང་བཞིན་གྱིས་ཏེ་གྲོལ་ཏེ་སྦེ་ཏེ་ཆགས་སྡང་དེ་ཚུ་ཕར་མེདཔ་འགྱོ་ནི་གི་ཏེ་དེ་ཤེས་པའི་གི་གདེང་ཡོད་ཟེར་མས། ཆགས་སྡང་རང་གྲོལ་དུ་ཤེས་པའི་གི་གདེང་ཡོད་ཟེར་ཨ་ནི་སྦེ་གསུངས་གནང་ནུག། གསུངམ་ད་ལུ་ལྷན་རྒྱས་ར་ཏེ་ད་ཧེ་མ་བླམ་མར་པ་ཁོ་ར་ལུ་དད་པ་མེད་མི་བླམ་མར་པ་གི་ཉེ་ཚན་ཏེ་མར་པ་བྱ་ཟེ་ཟེར་མི་འདི་ཏེ་མི་ཕྱེད་པའི་དད་པ་སྐྱེས་ཏེ་སྦེ་བླམ་མར་པ་ལུ་ཆོས་ཞུ་དབང་ཞུ་ཏེ་ཞབས་ཏོག་མ་ཏོག་ཏོ་སྦེ་ཕུལ་ཏེ་སྦེ་ཏེ་ཨ་ནི་ཁ་ལས་བླམ་མར་པ་གི་སྦྱིན་བདག་ཡོད་ན་མེད་ན་ཅིག་ལུ་འགྱུར་སོ་ཡི་ཟེར། ད་རུང་ཏེ་ད་དུས་སྟོན་ཟེར་ཟླཝ་བརྒྱད་དགུ་གི་སྐབས་ལུ་ཏེ་མི་ལེ་ཤ་འཛོམས་པའི་གི་སྦུག་ན་ལུ་ར་ཏེ་གཡག་ཅིག་ཏེ་ཤི་སོཔ་མས། ཨ་ནི་གཡག་ཤི་གི་རོ་ཅིག་ལུས་ལུསཔ་མས། ད་ཨ་ནི་ལུ་ད་ལཱ་འབད་མི་གི་ལས་མི་འདི་ཚུ་ད་གཡག་གི་རོ་ལེན་པར་འགྱོ་དགོ་པས་ཟེར་འབད་བའི་སྐབས་ལུ་ཏེ་བླམ་མར་པ་གིས་ད་ངེ་གི་ལཱ་གི་སྐལཝ་འདི་ཏེ་གཡག་གི་རོ་འདི་ང་གིས་མར་ལས་ཡར་བཏོན་གེ་ཟེར་དེ་སྦེ་གསུངས་ཏེ་སྦེ་ད་ཨ་ནི་གཡག་ཤི་ཤི་རོ་འདི་ནང་ལུ་གྲོང་འཇུག་མཛད་དེ་སྦེ་ཏེ་གཡོ་ལ་ཨི་རུ་ཟེར་མི་འདི་ད་ས་ཆ་ཅིག་མས། ཨ་ནཱ་ལུ་བསྐྱལ་གནང་ཡི་ཟེར་མས། དེ་ནང་ལུ་བསྐྱལ་སྦེ་མཁའ་འགྲོ་སྐུ་གསུང་ཐུགས་ཀྱི་ས། རྩ་རླུང་བྱང་ཆུབ་སེམས་ཀྱི་རྟ། རོ་སྙོམས་ལྕགས་ཀྱི་ཡོངས་བསྐུལ་ནས། གཡག་གི་འཇིགས་པའི་འཕྲང་ལས་གྲོལ་ཟེར་ཏེ་མགུར་མ་འདི་སྦེ་གསུངས་གནང་ཡི། ཏེ་ད་གཡག་ཤི་ཤི་གི་རོ་ཤ་བའི་གི་རོ་བྱ་ཕུ་ཕྲུག་གི་རོ་འདི་ཚུ་ནང་ལུ་གྲོང་འཇུག་ཏེ་དེ་ལས་མི་ག་ར་འཛོམས་ས་ལུ་ཨ་ནི་སྦེ་གྲོང་འཇུག་མཛད་ཨ་ནི་འབད་ནི་དེ་གིས་ཏེ་མི་ག་ཡང་ཏེ་གྲོང་འཇུག་ལུ་ངེས་ཤེས་འདྲོངས་ཏེ་སྦེ་ད་བླམ་མར་པ་འདི་ད་གྲུབ་ཐོབ་བསམ་གྱིས་མི་ཁྱབ་པའི་གི་གྲུབ་ཐོབ་ཅིག་ཨིན་པས་ཟེར་ཏེ་བོད་ལུ་ཨ་ནི་སྦེ་ཡོངས་གྲགས་ཡར་སོ་ཡི་ཟེར་མས། གྲོང་འཇུག་གི་གདམས་ངག་འདི་ཏེ་ད་བླམ་ཅིག་གིས་སློབམ་ཅིག་ལུ་མ་གཏོགས་གནང་མི་ཆོག་མས། ཏེ་མཁའ་འགྲོ་མ་འདི་ཚུ་གི་བཀའ་རྒྱ་ཡོད་དོ་མས། དེ་འབད་ནི་དེ་གིས་ནཱ་རོ་གིས་མར་པ་ལུ་གནང་ནུག་མས། ཏེ་མར་པ་གིས་ཨ་ནི་གྲོང་འཇུག་གི་གདམས་ངག་འདི་ཏེ་ཁོ་རའི་གི་སྲས་དར་མ་མདོ་སྡེ་ཟེར་མི་འདི་ལུ་གནང་ནུག་ཨིན་ཟེར་མས། ཏེ་རྗེ་བཙུན་མི་ལ་ལ་སོགས་པའི་གི་སློབམ་གཞན་ལུ་མ་གནང་ཟེར་མས། ཁོ་རའི་གི་སྲས་དར་མ་མདོ་སྡེ་ལུ་གནང་ཡི་ཟེར་མས། ད་ནཱ་ལས་མར་འདི་ད་ཐུགས་དམ་མངོན་དུ་གྱུར་པའི་སྒོ་ལས་ཏེ་བསྟན་པ་དང་སེམས་ཅན་ལུ་ཏེ་ཕན་བཏགས་ཚུལ་གྱི་མཛད་རྣམ་ཏེ་ཞུ་ནི། ད་ཏེ་བླམ་རྔོག་པ་ལུ་གཙང་རོང་གི་མེས་སྟོན་ཚོན་པོ་ལུ་ཏེ་ལུ་གི་ཚུར་ཏེ་འོང་ནི་ལུ་རྗེ་བཙུན་མི་ལ་ལ་སོགས་པའི་གི་ཏེ་གདུལ་བྱ་ཏེ་ལེ་ཤ་ཅིག་ལུ་དབང་གནང་གདམས་ངག་གནང་ཏེ་འདི་ཚུ་ཏེ་ཡང་སྨིན་གྲོལ་གྱི་ལམ་ལུ་བཀོད་མི་འདི་ཏེ་བསྟན་པ་དང་སེམས་ཅན་ལུ་ཕན་ཐོགས་པའི་གི་མཛད་པ་གཙོ་བོ་ཨ་ནི་ཨིན་ཟེར། ཏེ་ད་དམིགས་བསལ་དུ་ཏེ་མཛད་པ་ཚུ་གསུམ་ནང་བསྡུས་ཏེ་སྦེ་ཞུ་དགོ་པ་ཅིན་གཅིག་འདི་ཏེ་བླམ་ཕ་མ་ཁོ་རའི་གི་སྲས་དར་མ་མདོ་སྡེ་ད་གཤགས་ཏེ་སྦེ་ཏེ་དེ་གི་སྐྱོ་ཤས་དང་ངེས་འབྱུང་གི་སྒོ་ལས་ཏེ་ད་ག་ར་ཐུགས་དམ་བོགས་ཐོན་ཚུལ། ཏེ་བླམ་མར་པ་གིས་ཏེ་བླམ་མར་པ་གི་བསྟན་པ་ཏེ་དར་ཞིང་རྒྱས་ནི་ཨིན་མི་གི་ལུང་བསྟན་གནང་སྟེ་སྦེ་ད་གདམས་ངག་དང་བྱིན་རླབས་ཀྱི་རྟེན་འདི་ཚུ་ཏེ་ཞལ་གདམས་བསླབ་བྱ་དང་བཅས་ཏེ་སྦེ་ཏེ་སློབ་མ་འདི་ཚུ་ལུ་ཏེ་གནང་ཚུལ། དེ་ལས་མཐའ་མཇུག་ལུ་ཏེ་བླམ་མར་པ་ཏེ་འགྲོ་བ་སེམས་ཅན་འདི་ཚུ་ཆོས་ལུ་བསྐུལ་ནི་གི་དོན་དག་ལུ་ཏེ་ད་བཀོད་པ་སྐུ་ཡི་གི་རྫུ་འཕྲུལ་ཏེ་བསྟན་ཏེ་སྦེ་ཏེ་མཛད་པའི་གི་མཛད་པ་སྦེ་ཏེ་མཛད་པ་གསུམ་གྱི་སྐོར་ལས་ཞུ་ནི། སྲས་སྐུ་ཡལ་ཏེ་སྦེ་ད་སྲས་གཤགས་ཏེ་སྦེ་དེ་གི་རྐྱེན་གྱིས་སྦེ་ཏེ་ག་ར་སེམས་ཁ་ལུ་སྐྱོ་ཤས་དང་ངེས་འབྱུང་བྱུང་སྟེ་སྦེ་ད་ཐུགས་དམ་གྱི་བོགས་ཐོན་ཚུལ་འདི་ཞུ་དགོ་པ་ཅིན། ད་བླམ་ཕ་མ་རྒྱ་གར་ནང་ལས་ཏེ་ལན་གསུམ་པ་འདི་ཏེ་ལོག་ལན་གསུམ་པ་ལས་ལོག་སྟེ་སྦེ་བོད་ལུ་བྱོན་སྦེ་འབད་ཞིན་ན་ཏེ་དེ་གི་རྟིང་མ་ལུ་ད་སློབ་མ་འདི་ཚུ་གིས་བླམ་རྒྱ་གར་ནང་ལས་སྐུ་ལུ་བར་ཆད་མེད་པར་བྱོན་ཡི་གི་གཏང་རག་ཚོགས་འཁོར་འདི་ཚུ་ཕུལ་སྦེ་ཏེ་འབད་ཚརཝ་ད་སློབ་མ་ཏེ་མང་ཤོས་ཅིག་ར་ག་ར་རང་སོ་སོ་གི་ཏེ་གདན་ས་ནང་ལུ་ཏེ་ལོག་བྱོན་སོ་ཡི་ཟེར་མས། ཏེ་བླམ་མར་པ་དང་ཡུམ་བདག་མེད་མ་སྲས་དར་མ་མདོ་སྡེ་ཆ་ཁྱབ་ཏེ་མར་བླམ་ནཱ་རོ་པ་གིས་ཏེ་བླམ་ཕ་མ་བླམ་མར་ནཱ་རོ་པ་ལས་ཕྱག་དབང་ཞུ་སྟེ་སྦེ་བྱོན་པའི་གི་སྐབས་ལུ་ཏེ་ཞལ་གདམས་ཏེ་ད་བླམ་ཡུམ་སྲས་ག་ར་མཚམས་དམ་མཚམས་སྦེ་སྡོད་དགོ་པས་ཏེ་གསུངས་གནང་ཡི་པ། ཨིན་པས་ནི་དེ་གིས་བླམ་ནཱ་རོ་པ་གིས་ཏེ་བཀའ་ལྟར་དུ་སྦེ་ད་བླམ་དང་ཡུམ་དང་སྲས་དང་ག་ར་སྐུ་མཚམས་དམ་དྲགས་སྦེ་བཞུགས་བཞུགསཔ་ཨིན་ཟེར་མས། ད་དེ་བླམ་ཁོ་ར་ཡང་རྗེ་བཙུན་མི་ལ་གིས་བརྩིགས་པའི་གི་ཏེ་ཨ་ནི་སྲས་མཁར་གྱི་གཟིམ་ཅུང་དེ་གི་ཐོག་ཁ་ལུ་མཚམས་སྦེ་བཞུགས། དེའི་འོག་ལུ་ཏེ་སྲས་དར་མ་མདོ་སྡེ་མཚམས་སྦེ་བཞུགས། དེའི་འོག་ལུ་ཏེ་ད་བླམ་ཁོ་ར་གི་སློབ་མ་ཏེ་བུ་ཆེན་ཏེ་འདི་ཚུ་བཞུགས་སྦེ་ཏེ་ག་ར་ཏེ་བསྙེན་མཚམས་དམ་དྲགས་སྦེ་བཞུགས་བཞུགསཔ་ཨིན་ཟེར། ཁོང་བསྙེན་མཚམས་དམ་དྲགས་སྦེ་བཞུགས་པའི་གི་ཏེ་དེ་ལས་མཚམས་གཡོག་བཟུམ་ཅིག་སྦེ་ཡུམ་བདག་མེད་མ་ དེ་ལས་བླམ་མར་པའི་གི་སློབམ་མར་པ་གོ་ལེགས། དེ་ལས་འབའ་རམ་པ་བ་ཅན་ཟེར་ཨ་ནི་ཁོང་ཆ་ཁྱབ་ཀྱིས་ཏེ་ད་མཚམས་གཡོག་བཟུམ་སྦེ་ཏེ་ཕྱག་ཞུ་སྦེ་དེ་སྦེ་སྡོད་སྡོདཔ་ཨིན་ཟེར་མས། དེའི་སྐབས་ལུ་ད་བླམ་མར་པ་གིས་ཁོ་རའི་གི་སྲས་དར་མ་མདོ་སྡེ་ལུ་ཏེ་ཨ་ནི་རྒྱ་གར་ནང་ལས་ཞུ་ཡི་གི་འཕོ་བ་གྲོང་འཇུག་གི་གདམས་ངག་དེ་གནང་ཡི་ཟེར་མས། ཏེ་གནང་སྟེ་སྦེ་སྒོམ་བཅུགཔ་ད་ལུ་ཏེ་ཡུདཔ་ཅིག་ཁ་ལས་སྲས་དར་མ་མདོ་སྡེ་ཏེ་འཕོ་བ་གྲོང་འཇུག་གི་གདམས་ངག་ལུ་ཏེ་དེ་ལས་ད་ནུས་པ་ཡོདཔ་ཏེ་ཡར་སོ་ཡི་ཟེར་མས། སྲས་དར་མ་མདོ་སྡེ་འཕོ་བ་གྲོང་འཇུག་གི་གདམས་ངག་ལུ་ནུས་པ་ཐོན་སྦེ་འབད་ཚར་ཡི། དེའི་རྟིང་མ་ལུ་ཏེ་ཚར་གཅིག་འབདཝ་ཅིག་ཁ་ལུ་ཏེ་རོ་ཁྱི་གིས་ཏེ་སྐད་ཅིག་དེ་ར་རྐྱབ་བྱུང་མས། ཏེ་དེ་ལས་ད་ཨ་ནི་བླམ་མར་པ་ལ་སོགས་པ་བཞུགས་སའི་གི་སྲས་ཀྱི་གཟིམ་ཅུང་དེ་ཏེ་སྒོ་བརྡུང་མི་ཅིག་བྱུང་ཡི་ཟེར་མས། ཏེ་སྲས་ཡར་མཚམས་ལུ་བཞུགས་བཞུགསཔ་མས། སྲས་ཀྱིས་ཡར་ལས་མར་སྒོ་ཅུང་ནང་ལས་སྦེ་གཟིགསཔ་ད་ལུ་ཏེ་མི་གཟུགས་རིངམ་ཏེ་ལག་པ་ལུ་མདའ་གཞུ་འབག་མི་ཅིག་ཏེ་ཡུམ་མདའ་གཞུ་འབག་མི་ཅིག་འདུག་ཟེར་མས། ཏེ་དེའི་སྦོ་ལོགས་ཁར་ཡུམ་བདག་མེད་མ་ཡང་བྱོན་ནུག་ཟེར་མས། ཨ་ནི་མི་གཟུགས་རིངམ་ཏེ་ལག་པ་ལུ་མདའ་གཞུ་འབག་མི་མི་དཀརཔོ་དེ་གིས་སྒོ་བརྡུངམ་ད་ལུ་ཏེ་ཡུམ་ཡར་གཟིམ་ཅུང་གི་ནང་ཁོངས་ནང་ལས་ཕྱི་ཁར་ཐོན་བྱོན་བྱོནམ་ཨིན་མས། ཏེ་དེ་ལས་མི་དེ་གིས་ཡུམ་ལུ་ཏེ་ད་ཞུ་ཞུཝ་ཨིན་མས། ད་རྔ་མོང་ཆུ་ཤུལ་ལུ་ཟེར་མི་ད་ཨ་ནི་ལྷོ་གྲོ་བོ་ལུང་གི་ཁ་ཐུག་གི་ས་ཆ་ཅིག་ཨིན་འདུག་མས། ཏེ་ཨ་ནཱ་ལུ་ལོ་རེ་ཏེ་ལྟདམོ་ཚར་རེ་ད་ང་བཅས་འབད་བ་ཅིན་ད་ཚེས་10བཟུམ་གྱི་ལྟདམོ་ཚར་རེ་ཏེ་གནང་ནི་ཡོད་འདུག་མས། ད་ཨ་ནི་ལྟདམོ་དེ་གནང་ཚར་ཡི་ཟེར། ཡུམ་བདག་མེད་མ་ཁྱོད་ར་གི་ཨ་ཞང་གིས་ཏེ་དུས་ཅི་གི་ལྟདམོ་དེ་སྦྱིན་བདག་འབད་དེ་འབད་དེ་ཨིན་ཟེར། ད་ཨ་ནི་གི་ལྟདམོ་སྟོན་ས་ལུ་ཏེ་ད་བླམ་ཡང་ཅིན་བླམ་མར་པ་ཁོ་ར་ར་ཡང་ཅིན་སྲས་དར་མ་མདོ་སྡེ་ཨ་ནི་གཉིས་གང་རུང་ཅིག་ཏེ་གཅིག་མིན་གཅིག་ཨིན་ཅི་མིན་ཅི་ཏེ་ད་སྐུ་མགྲོན་གཙོ་བོ་བཟུམ་ཅིག་སྦེ་ཏེ་གདན་འདྲེན་མ་བཏང་བཏངམ་ཨིན། དེ་འབདཝ་ལས་བརྟེན་ཡང་ཅིན་བླམ་ཡང་ཅིན་སྲས་གཅིག་མིན་གཅིག་ཨིན་ཅི་མིན་ཅི་ཏེ་ཕར་ལྟདམོ་སྟོན་ས་གི་སྐུ་མགྲོན་གཙོ་བོ་སྦེ་ཏེ་བྱོན་དགོ་ཟེར་ད་ཨ་ནི་སྦེ་སླབ་ཨིན་པས་ཟེར་མས། ཨ་ནི་མི་དེ་ལས་ཨ་ནི་མི་དེ་ལུ་ཏེ་ཡུམ་གྱིས་ནང་ཁོངས་ནང་ལུ་བུ་ཏེ་བཞེས་སྒོ་དང་ཆང་དེ་ཚུ་མ་བཏུབ་བཏུབ་སྦེ་གནང་སྦེ་ཏེ་འབད་བའི་བར་ན་ཁོ་ལུ་ཏེ་དེ་ལས་ཡུམ་གྱིས་ད་ཨ་ནི་མི་དེ་ལུ་ད་དུས་ཅི་གི་ལོ་དེ་ནང་ལུ་ཏེ་ཁྱོད་ཀྱིས་སླབ་དོ་བཟུམ་སྦེ་ཏེ་ལྟདམོ་དེ་ཚུ་ག་ར་ཏེ་མ་བཏུབ་བཏུབ་སྦེ་ཡོད་མི་དེ་གནམ་མེད་ས་མེད་ངོ་མཚར་ཆེ་ཟེར། ད་བླམ་མར་པ་ལུ་ཁོ་རའི་གི་རྩ་བའི་བླམ་ནཱ་རོཔ་གིས་ཏེ་ད་མཚམས་དམ་དྲག་སྦེ་ད་ཡབ་བླམ་མར་པ་ཁོ་ར་དང་སྲས་དར་མ་མདོ་སྡེ་གཉིས་ཆ་ར་ཏེ་མཚམས་དམ་དྲག་ལོ་གསུམ་སྡོད་དགོ་པས་དེ་སྦེ་བཀའ་གནང་སྟེ་སྦེ་ཏེ་ད་ལྟོ་ལོ་གཅིག་མ་གཏོགས་མ་འགྱོ་ཟེར། དེ་འབདཝ་ལས་བརྟེན་ད་ཡབ་མར་པ་དང་སྲས་དར་མ་མདོ་སྡེ་འདི་ཏེ་བྱོན་མི་ཚུགས་འོང་ཟེར། དེའི་གི་འོག་ལས་ཏེ་བླམ་མར་པའི་གི་སློབམ་གཙོ་བོ་ཅིག་ཏེ་མ་གི་སྐུ་མགྲོན་གཙོ་བོ་བཟུམ་ཅིག་སྦེ་ཏེ་བཏང་གེ་ཟེར་ད་ཨ་ནི་སྦེ་ཡུམ་གྱིས་ད་ཨ་ནི་མི་འདི་ལུ་ཨ་ནི་སྦེ་གསུངས་གསུངསམ་ཨིན། ཏེ་ཨ་ནི་སྦེ་གསུངམ་ད་ལུ་ད་ཨ་ནི་མི་འབོ་བར་འོང་མི་འདི་ཏེ་དེ་ཁ་ལས་ཆང་གིས་ཧ་ལམ་ཅིག་ར་བཟི་སུ་ཅིག་ཡར་སོ་དོ་མས། ད་ཨ་ནི་མི་འདི་གིས་ཏེ་ཡུམ་ལུ་ད་ཡབ་མར་པ་དང་སྲས་དར་མ་མདོ་སྡེ་གཉིས་ད་དགོ་ནི་མ་གཏོགས་ཅིག་པོ་ལུ་ང་བཅས་ཏེ་དེ་ལས་ད་ང་བཅས་མར་ལྟདམོ་སྟོན་ས་གི་གྱལ་མགོ་སྡོད་མི་འདི་མ་ཐོབ་སྟེ་འདི་མེན། ད་བཏང་པ་ཅིན་ཏེ་བླམ་དང་སྲས་གཅིག་མིན་གཅིག་ར་ཞུ་ནི། དེ་མེན་གཞན་མི་མི་དགོ་ཟེར། ད་བླམ་མར་པ་བྱོན་པ་ཅིན་ད་ཕྱག་ཞུ་སྟེ་སྦེ་ཏེ་འགྱོ་ནི་སྦེ་ཨིན། ད་མ་བྱོནམ་འདྲཝ་ཅིན་ང་འགྱོ་ནི་ཨིན། ཏེ་ང་གིས་ད་ཐེངས་འདི་ནཱ་བརྡ་འཕྲོད་སྦེ་ར་ཞུ་ཡི། ད་ཐེངས་ནཱ་མ་ལྷོད་ཟེར་དེ་སྦེ་མ་སླབ་སྨ་རེ་ཟེར་སླབ་སྦེ་ཏེ་དེ་ལས་ཁོ་རའི་གི་གདན་འདི་ཏེ་དཀྲུགས་ཨ་ནི་བསིལ་སྦེ་ཞིནམ་ད་ཨ་ནི་མི་འདི་ཏེ་དེ་ལས་ཡར་སོཔ་མས། དེ་སྦེ་འགྱོཝ་ད་ལུ་ཏེ་དེ་ལས་སྲས་དར་མ་མདོ་སྡེ་གི་ཐུགས་རྗེ་ལུ་ང་ད་ལྟོ་ཏེ་འཇིག་རྟེན་འདིའི་ཐད་ལས་མནོ་བསམ་བཏང་པ་ཅིན་ཕ་དང་མ་གཉིས་ཆ་ར་འཛོམས་ཏེ་ཡོད། ཏེ་སྤུན་ཆ་ག་ར་གི་སྦོ་ལོགས་ཁ་ལུ་ཏེ་མྱ་ངན་ག་ནི་མེད། སེམས་ལུ་ཚ་གྱང་ག་ནི་མེད། ཏེ་ཆོས་གནམ་མེད་ས་མེད་མཁས་དྲགས་སྦེ་ཨིན། དེ་འབད་ནི་འདི་གིས་ཏེ་ད་རེས་ཀྱི་ལྟདམོ་འདི་གི་ད་སྐུ་མགྲོན་གཙོ་བོ་བཟུམ་ཅིག་སྦེ་འགྱོ་འགྱོ་བ་ཅིན་ད་ང་འགྱོ་བ་ཅིན་དྲག་ནི་ཨིན་པས། ཏེ་དེ་འབདཝ་ད་ད་ཡབ་དང་ཡུམ་ལུ་ཏེ་ང་མར་ལྟདམོ་སྟོན་ས་ལུ་འགྱོ་དགོ་པས་ཟེར་གནང་བ་ཞུ་འགྱོ་བ་ཅིན་ཡབ་དང་ཡུམ་གཉིས་ཀྱིས་ཏེ་གནང་བ་དེ་གནང་མི་བཏུབ། དེ་འོ་དེ་ཏེ་ཁོང་གིས་མ་མཁྱེན་པར་གསང་སྟེ་སྦེ་བྱོག་སྟེ་སྦེ་འགྱོ་དགོ་པས་ཟེར་དེ་སྦེ་ཐུགས་བཞེད་གནང་ནུག། ལས་དེ་གི་ད་གནངས་ཚེ་ད་ལྟདམོ་སྟོན་པའི་གི་དུས་ཚོད་ལུ་འབད་བའི་སྐབས་ལུ་ཏེ་ཡར་ལྷོ་གྲོ་བོ་ལུང་གི་མི་ག་ར་ཏེ་ད་ང་བཅས་ཚེས་10ལྟ་བར་འགྱོ་དོ་བཟུམ་སྦེ་ར་ཨིན་པས། ག་ར་ཏེ་གཟུགས་ཀྱི་གོ་ལ་དང་རྒྱན་ཆ་དེ་ཚུ་གཟབ་སྤྲོས་སྒྲིག་སྟེ་སྦེ་ཏེ་ལྟདམོ་ལྟ་བར་འགྱོཝ་ཨིན་པས་ཟེར་མས། ཏེ་སྲས་དར་མ་མདོ་སྡེ་ཏེ་ཡབ་དང་ཡུམ་གཉིས་ཀྱིས་མ་ཚོར་བར་མ་མཁྱེན་པར་བྱོན་དགོ་པས་ཟེར་ཐུགས་བཞེད་གནང་སྦེ་ཏེ་ཁོ་ར་བཞུགས་ས་གི་གཟིམ་ཅུང་ནང་ལས་ཁོ་ར་བཞུགས་ས་གི་གཟིམ་ཅུང་ནང་ལས་ཏེ་བྱོན་ནི་གི་གྲ་སྒྲིག་མཛདཔ་ད་ལུ་དོ་རུང་ཐུགས་བཞེད་ཅིག་གནང་ནུག། ད་རི་ཆེ་ན་གཡང་ཆེ་ཟེར་སླབ་ཨིན་ཟེར། ཐེག་ཆེ་ས་ལུ་ཉེན་ཁ་ཆེ་ཟེར་སླབ་ཨིན་ཟེར། ཆོས་ཟབ་ས་ལུ་བདུད་ཟེར་སླབ་ཨིན། བདུད་ཟབ་ཟེར་སླབ་ཨིན། ཏེ་ག་དེམ་ཅིག་སྦེ་ང་ལྟདམོ་ལྟ་བར་འགྱོ་འགྱོ་བ་ཅིན་ཡབ་དགོངསམ་ཁྲེལ་ཡབ་ཀྱིས་མཁྱེན་པ་ཅིན་ཡབ་དགོངསམ་ཡང་ཁྲེལ་འོང་། ཏེ་བདུད་ཀྱི་བར་ཆད་བྱུང་བའི་ཉེན་ཁ་ཡང་འདུག། དེ་འོ་ཏེ་འགྱོ་ཤེས་ནི་མནོ་སྟེ་སྦེ་ལོག་ད་ར་ཏེ་ཁོ་ར་བཞུགས་ས་གི་གཟིམ་ཁང་འདི་ནང་བཞུགས་བཞུགསཔ་ཨིན་ཟེར། ཁོ་ར་བཞུགས་ས་གི་གཟིམ་ཁང་ནང་ལུ་བཞུགས་པའི་སྐབས་ལུ་ཏེ་ཨང་རྒས་ཏེ་ཁ་ནང་སོ་མེདཔ་ཏེ་མགུ་ཏོ་ཏེ་དུང་དཀར་བཟུམ་སྦེ་ཏེ་སྐྱ་ག་ར་དཀར་དཀར་སྦེ་འགྱོ་མི་གསུམ། ད་དུས་ཅི་ལྷོ་བྲག་རྔ་བོ་ཆུ་ཤུལ་གྱི་ལྟདམོ་འདི་ཏེ་ཧེ་མ་ལས་ཏེ་བལྟ་ཡི། དེ་འབདཝ་ད་ཡིད་ཚིམ་ཅིག་བལྟ་མ་ཚུགས། ད་ ད་ང་བཅས་ཀྱི་ཚེ་ཚད་འདི་ལུ་ནམ་ཤི་ཆ་མེད། ཏེ་ཅི་ལས་མེན་ད་དུས་ཅི་བལྟ་སྦེ་དུས་ཅི་མ་གཏོགས་ཅིག་ཏེ་བལྟ་མི་ཚུགས་འོང་ཟེར་ཏེ་ཁོང་ཨ་ནི་ཨང་རྒས་ཏེ་ཁ་ནང་སོ་མེད་མགུ་ཏོ་དཀར་དཀརཔོ་གསུམ་དེ་ཏེ་ལྟདམོ་བལྟ་བར་ཏེ་འདི་ལུ་འགྱོ་དེས་ཟེར་མས། ཨ་ནི་ལྟདམོ་བལྟ་བར་འགྱོ་ས་ལུ་ཏེ་ཁོང་གིས་ལོ་རྒྱུས་ཨ་ནི་སྦེ་སླབ་སྦེ་འགྱོ་ས་ལུ་ད་སྲས་དར་མ་མདོ་སྡེ་གིས་གཟིགས་གཟིགསཔ་ཨིན་པས། མ་པ་ད་བདུད་ཀྱི་བར་ཆད་ཨིན་པས། བདུད་ཀྱི་ཆོ་འཕྲུལ་ཨིན་པས། ཏེ་ཨིན་རུང་ཏེ་སྲས་ཀྱིས་མ་མཁྱེན་པར་ཏེ་སྲས་ཀྱི་ཐུགས་རྗེ་ལུ་ཏེ་ད་ཐུགས་རྗེ་གནང་ཐངས་འགྱུར་ཏེ་སྦེ་ཧེ་མ་མི་འགྱོ་ཟེར་ཐུགས་རྗེ་གནང་བཞུགས་བཞུགསཔ་ཨིན། ཨིན་རུང་དེའི་སྐབས་ལུ་ཐུགས་རྗེ་གནང་ཐངས་འགྱུར་ཏེ་སྦེ་ད་དེ་བཟུམ་མའི་གི་ཨང་རྒས་འདི་ཚུ་ལྟདམོ་བལྟ་བར་འགྱོ་བ་ཅིན་ང་འདི་ཏེ་ཨའི་དང་ཨ་པ་གཉིས་ཆ་ར་ཡོད་པའི་གི་གཅེས་ཕྲུག་ཨིན། ང་འདི་ག་ཅི་སྦེ་མི་འགྱོ་ནི་འགྱོ་ནི་ཟེར་ཏེ་དེ་སྦེ་ཐུགས་རྗེ་གནང་སྦེ་ཏེ་མཚམས་ལས་ཐོན་ཏེ་སྦེ་ད་ན་བཟའ་ཅིག་ཡོད་དོ་མས། ད་ཨ་ནི་ན་བཟའ་ད་ལྟདམོ་བལྟ་ས་ལུ་བཞེས་ནི་གི་ན་བཟའ་དེ་ཏེ་ཕྱག་ཐག་ཁར་བཀལ་སྦེ་ཏེ་བྱོན་བྱོནམ་ཨིན་ཟེར་མས། ཏེ་བྱོནམ་ད་ཏེ་ཡུམ་བདག་མེད་མ་སྲས་བཞུགས་ས་ལུ་ཏེ་དྲོ་པ་གི་བཞེས་སྒོ་ཏེ་འབག་འོངམ་ད་ཁ་ཐུག་རྐྱབ་བཅུག་མས། འཕྲོ་མཐུད་དེ་སྦེ་ནངས་པ་ཞུ་ནི། ད་རེས་ཨ་ཙི་ཅིག་མང་སོང་ཡི་ལགས། དགེ་བ་འདི་ཡིས་སྐྱེ་བོ་ཀུན། བསོད་ནམས་ཡེ་ཤེས་ཚོགས་རྫོགས་ཤིང་། བསོད་ནམས་ཡེ་ཤེས་ལས་བྱུང་བའི། དམ་པ་སྐུ་གཉིས་ཐོབ་པར་ཤོག།